དུམ་བུ་གཡུས་ཚན་ཆུང་ཀུ་ཅིག་ནང་ཨ་རྒས་ཅིག་དང་ཨང་རྒས་ཅིག་ཡོདཔ་མས། ཁོང་གཉིས་ལུ་བུ་གཞི་ཟེར་བའི་ག་ནི་ཡང་མེདཔ་ཨིན་མས། ཉིནམ་ཅིག་འབདཝ་ད་ཁོང་རྒན་རྒས་བཟའ་ཚང་གཉིས་ཁོང་རའི་ཞིང་ནང་ཀེ་བ་བཙུགས་སྡོདཔ་ད་ཟེར་བའི་སྐད་ཅིག་གོ་སྟེ་རྒྱབ་ལོག་བལྟཝ་ད་སྤྱ་ཅིག་ཤིང་གུ་ལས་མར་ཙུག་ཙུག་ཙུག་ཟེར་ཁོང་རྒན་རྒས་གཉིས་ཀྱིས་འབད་མི་ལཱ་འདི་སེམས་ཁར་མ་བབ་བཟུམ་སྦེ་བཟོ་སྟེ་བལྟ་སྡོད་ས་མཐོང་ནུག། ཁྱེད་ག་ཅི་འབདཝ་སྨོ། ང་བཅས་གཉིས་ཀེ་བ་བཙུགས་པའི་བསྒང་ཨིན། ཀེ་བ་ལེན་དགོ་པ་ཅིན་བཙུགས་ཐངས་དེ་སྦེ་མེད། དེ་ག་དེ་སྦེ་བཙུགས་དགོཔ་སྨོ། དང་པ་ར་ཀེ་བ་བཙུགས། དེ་ལས་པགས་ཀོ་ཤུབས་འདི་ཚར་ཨ་ཙི་རེ་ཡར་བཏབ་སྦེ་ངར་ལ་ཤོང་ད་ན་སྤུ་འདི་ས་ནང་བཙུགས་དགོ་སྟེ། དེ་ལས་ཤུལ་ལས་ག་ཏེ་ལུ་བཙུགས་ཡོདཔ་ཨིན་ན་ཤེས་ནི་དེ་ལུ་དེ་གུ་ཁཝ་རེ་ཡར་བརྡབ་སྦེ་བཞག་དགོ། ཁོང་རྒན་རྒས་གཉིས་ཀྱིས་མནོ་བསམ་ག་ནི་ཡང་མ་བཏང་པར་སྤྱ་གིས་སླབ་དོ་བཟུམ་སྦེ་ར་འབད་ནུག། ཝའེ་ཁྱོད་མེད་པ་ཅིན་ད་རིས་ང་བཅས་གཉིས་ཀྱིས་དེ་སྦེ་འབད་མ་ཚུགསཔ་འོང་། ཆ་རོགས་འབད་བྱིན་མི་འདི་ལུ་བཀའ་དྲིན་ཆེ་མས། དེ་སྦེ་མ་སླབ། ང་ཡང་ཁྱོད་ལུ་ཆ་རོགས་འབད་ཚུགས་ནི་འདི་གིས་སེམས་དགའ་ཡི། ཁོང་རྒན་རྒས་གཉིས་འདི་ཞིང་ནང་མ་ལྷོད་པར་བདུན་ཕྲག་གཅིག་ལྷག་སོ་ནུག། ཨོའི་ཨམ་ཁོ་རེ། ད་རིས་ཞིང་ནང་ཚར་གཅིག་བལྟ་བར་འགྱོ་གེ་མེན་ན། ཨིན་པས། ང་ཡང་འགྱོ་དགོ་པས་ཟེར་མནོ་སྟེ་ར་སྡོད་སྡོདཔ་ཨིན། ཡ་ལ་མ། ནཱ་ལུ་ག་ཅི་ཟེར་མི་འདི་འབད་དཔ་ཨིན་ན། ཤ་ ཤེཊ། ཨ་ནི་སྤྱ་འདི་ར་ཨིན། བཟུང་མ་ཚུགས་ཁོ་རྒྱལཝ་སྦེ་བཞག་ཤིག། ཤེཊ། ང་གིས་ཁོ་ཕྱི་ཐག་ཐག་ར་དྲང་གེ་ནོ། འགྱོ་འགྱོ། ཨ་ནི་སྤྱ་འདི་འཚོལ་བར་འགྱོ་གེ། ཁོང་རྒན་རྒས་གཉིས་ཀྱིས་སྤྱ་འདི་ཡར་ལའི་གུ་ལས་ཕར་དང་མར་ལུངམ་དང་གཤོང་ཆུའི་མཐའམ་བདའ་སྟེ་ག་ཏེ་བཀོ་ཚར་རུང་འཚོལ་མ་ཐོབ་པས། མཐའ་མཇུག་ལུ་ཁོང་རྒན་རྒས་གཉིས་ཀྱིས་འཚོལ་མི་སྤྱ་འདི་ནགས་ཚལ་ཅིག་ནང་ཤིང་ཅིག་གུ་ཉལ་ཏེ་སྡོད་ཡོདཔ་མཐོང་ནུག། ཝའི་ཝའི། ཨ་ཕར་ལྟ་ཤིག། ད་འབདན་ཁོ་འཚོལ་ཐོབ་ཅི་པ། ཁྱོད་ར་ཤིང་གི་རྩ་བར་སྒུག་སྡོད་ཤིག། ང་གིས་ཡར་ཤིང་གུ་འཛེགས་ཏེ་ཁོ་ཡར་ལས་མར་སྤུབ་བཏང་གེ། ཁྱོད་ར་ནཱ་ལས་ཁོ་ཨ་ནི་ཕད་ཙི་འདི་ནང་བཟུང་སྟེ་ཁ་པི་ཙི་སྦེ་བསྡམས་ཞིནམ་ལས་ཏེ་ཨ་ཐ་གིས་ཕྱི་ཐག་ཐག་སྦེ་དྲང་བྱིན་སྨ་རེ། ཧེ། ཧེ། ཁོང་གཉིས་ཀྱི་འཆར་གཞི་འདི་དེ་སྦེ་ཨིན་པ་ཅིན། ཨ་ནི་བཟའ་ཤིག་ཡ་ཅི། ཨ་ལ་ལ་ལ། ཏེ་མཐའ་མ་ལུ་ང་ཨིན་སུ། ཨིན། ཁྱོད་ཨིནམ་ང་གིས་ཤེས་ཅི། སྤྱ་ཁྱོད། ད་འབདན་ཁྱོད་ཀྱི་མགུ་སྐོར་འདི་ང་ལུ་འགྱོ་མི་བཏུབ། ཨ་ནི་བཟའ་ཤིག་ཡ་ཅི། ཨ་ལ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 ། ཡ་ལ་མ། ངེ་གི་ཨཔ་འདི་མས་ཏེ། བློ་གཏད་པའི་མི་གིས་ཧིང་བཀུ་ཟེར་ཁྱོད་གཉིས་ལུ་ཤུལ་ལས་ཀྱི་དྲན་པ་བཙུགསཔ་ཨིན། དེ་ཚུ་ག་ར་ཧེ་མ་ཁོང་རྒན་རྒས་གཉིས་ཀྱིས་སྤྱ་གིས་སླབ་མི་དེ་ལུ་བརྟག་ཞིབ་ག་ནི་ཡང་མ་བྱས་པར་དེའི་འཕྲོ་ལས་བློ་གཏད་མི་དེ་ལུ་བརྟེན་ཏེ་བྱུང་བྱུངམ་ཨིནམ་ལས་བརྟག་ཞིབ་ཧེ་མ་ཅན་མཁས་པ་ཨིན། འགྱོད་པ་ཤུལ་ལས་སྐྱེན་བླུན་པོ་ཨིན།